ཁྱོད་སེམས་ཁར་ག་ཅི་མནོ་ཡི་ན་ང་ཤེས། ལྟ་མས་གདོང་ར་ཕར་སྐྱ་སོང་པས། བཅའ་བ་འདི་ང་དྲགཔ་ཅིག་ཡོད་ས། ཡ་ནཱ་ཡང་འགྲོ་ཕན་འབད་བ་འདི་སྨོ་ལགས། གོ་མ་ཁྲེལ་མས། ནེ་སྦེ་མ་འབད་ཝའི། ཨ་ཙི་སྒུག་ཟེར། ཝའི་ཨ་ནི་མི་འདི་ཉམས་ཚད་ཀ་ཀ་སྦེ་ངེའི་རྟིང་དེད་ར་འོང་མས་པ་ཡ། མི་དང་རྐྱེན་གཅིག་ཁར་ཟེར། ལྟ་མ་ངེའི་ག་ལེམ་ལུ་སྐྱེ་འགྲོ་བྱུང་པ་ཅིན་ང་སེང་གེ་ག་དེ་འབད་ནི་སྦེ་ཏེ། Friends, romance, countrymen. སེང་གེ་ངེ་གི་ཁོག་པའི་གཏིང་ལུ་ཡོད་པའི་གི་གསང་གཏམ་འདི་ཚུ་འཛུམ་མདོག་ག་ནི་བ་ཆེ་བའི་གི་བུམོ་ག་ལེམ་ལུ་བཤད་ནི་འབད་དོ། ཨིན་ད་ཁྱོད་སེང་གེ་ང་ག་ལེམ། ལུ་དེ་ཚུ་མི་ཁྱོད་བཟུམ་ཅིག་ཆད་མི་འདི་ཚེ་ཧེ་མ་གི་འཕྲོ་ཅིག་ར་འོང་ཟེར་མནོཝ་མས། རྒྱ་མཚོ་ཕར་ཁ་ལུ་རང་གི་མི་ཚེ་གཅིག་གི་གཉེན་དང་གྲོགས་ལས་ཕ་མེས་ཀྱི་མི་ཅིག་ཆད་འོང་ཟེར་མི་འདི་ཨ་ནི་སྦེ་མནལ་ལམ་ནང་ཡང་མ་མཐོང་། ཝའི་སེང་གེ། ཁྱོད་ནི་ལོ་ཧེ་མ་ལས་བཟོ་ཟེར་མེན་ན། ག་ཅི་འོངམ་ཁྱོད། མི་ཨ་ནི་བཟུམ་ཅིག་གི་ལུ་འགྱུར་མི་འདི་ཁྱོད་རའི་སེམས་གོ་མ་ཆོདཔ་ལས་བརྟེན་ཏེ་ཨིན་པས། ཁྱོད་མནོ་དོ་བཟུམ་མེན་མས། ཁྱོད་དང་ང་མ་ཕྱད་པའི་ཧེ་མ་ལས་མོ་དང་ང་འཆམ་ཏོག་ཏོ་སྦེ་སྡོད་པས། སེང་གེ། མི་གི་མི་ཚེ་ནང་ལུ་སྟབས་མ་བདེཝ་ག་བཟུམ་ཅིག་ར་ཐོན་ཏེ་འབད་རུང་སེམས་དཔའ་མ་ཤོར་བར་སྡོད་དགོཔ་འདི་ག་ནི་བ་ཁག་ཆེ། ད་ཟེར། མི་ཚེ་མིག་གིས་མི་མཐོང་ཟེར་མི་འདི་བདེན་ར་བདེན་པས་སྨོ། ཁྱོད་ངེ་གི་མིག་གིས་མཐོང་ས་མེདཔ་འདྲཝ་ཅིག་འབད་བ་ཅིན་ང་རྩ་ལས་ར་མི་ཆགས་ནི་མས། ཁྱོད་སེམས་ཁ་ལུ་ཡོད་པའི་དགའ་བའི་གཏམ་དང་ལོ་རྒྱུས་ནང་ན་གསང་སྟེ་བཞག་མ་ད། ཨའི་སླབ་དགོ་མནོ་མི་ཁྱོད་ལུ་དགའ་བའི་གཏམ་ཚུ་དེ་འབདཝ་ད་ ངེ་གི་མི་ཚེ་ནང་ལུ་མོ་དང་གཅིག་ཁར་ལུ་གདོང་ཁར་རྐྱབ་སྟེ་སྡོད་ནི་གི་གནམ་སྐས་འདི་བཟོ་ཟེར་རུང་ཨ་ནེམ་ཅིག་འོང་ནི་མས། ཙིགཔ་མ་ཟ་ཟེར་མི་འདི་འཇམ་ཏོང་ཏོ་སྦེ་སླབ་མས། རང་གི་དགའ་མི་འདི་རོགས་དང་གཅིག་ཁར་སྡོད་ས་མཐོངམ་ད་ཨ་ནི་འཛམ་གླིང་འདི་ནང་ལུ་སྡོད་དོན་སྙིང་པོ་མིན་འདུག་ཟེར་མནོ་ཡི།